ཟེར་བའི་སྐབས་སུ་ལུ་ད་ར་ལུང་འདི་ང་བཅས་ར་གླིང་གི་ལུང་བསྟན་ནི་ར་ལུང་བཏབ་པའི་གི་ལོ་རྒྱུས་འདི་ར་ལུང་ར་ལུང་ཟེར་སླབ་དགོ་མི་གི་ཁུངས་ཅིག་འདུག་ལགས། ཏེ་དེ་རྣམ་ཐར་འདི་ཚུ་ནང་ཁ་གསལ་གནམ་མེད་ས་མེད་ཐོན་ནི་མིན་ནུག། ཏེ་ར་ལུང་ཟེར་སླབ་དགོ་མི་གི་ཁུངས་འདི་ཧེ་མ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་གདན་ས་མ་བཏབ་པའི་གི་ཧེ་མ་ལས་ཏེ་ཧེ་མ་ས་ཆ་འདི་གི་མིང་ལུ་ཏེ་འབྲོག་ཁུ་ལི་ཟེར་ཏེ་དེ་སྦེ་སླབ་ཨིན་ཟེར་མས། ད་ལྟོ་ར་ལུང་གི་གདན་ས་ཡོད་ས་འདི་ནང་ལུ་འབྲོག་ཁུ་ལི་ཟེར་དེ་སྦེ་སླབ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་འབྲོག་ཁུ་ལི་ཟེར་མི་གི་ས་ཆ་འདི་ནང་ལུ་ཏེ་ལོག་ཤུལ་ཤུལ་སྤྲུལ་པའི་གི་རམ་ཅིག་ཡོདཔ་ཨིན་ཟེར་མས། སྤྲུལ་པའི་གི་རམ་དཀརཔོ་ཅིག། ད་ཨ་ནི་སྤྲུལ་པའི་གི་རམ་དཀརཔོ་ཅིག་ཡོདཔ་ད་ལུ་ད་ཨ་ནི་ར་འཚོ་བར་འགྱོ་མི་འདི་ཚུ་གིས་ཉིནམ་ཨ་རྟག་ར་ཨ་ནི་རམ་འདི་ཏེ་ཉིནམ་ཡུདཔ་ཅིག་ལས་ག་སོང་མེད་པ། ཝའི་ད་རམ་འདི་ག་ཏེ་ར་འགྱོ་ཡི། ཏེ་ཕྱི་རུ་འོངམ་ལས་འོངམ་མིན་ནུག་ཟེར་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཝའི་ག་དེ་སྦེ་ཨིན་ན་མནོ། ཏེ་ད་ལོག་ཤུལ་ཅིག་ཚར་ཅིག་ད་ཨ་ནི་རམ་འདི་བལྟ་སྟེ་རམ་འདི་ག་ཏེ་འགྱོ་ཡི་ན་གོ་མོ་ཉིནམ་ཡུདཔ་ཅིག་ལས་ཏེ་བྱང་དཔ་མེན་མནོ་སྟེ་གི་སྦེ་ཏེ་རམ་འདི་གི་ཤུལ་ཤུལ་བདའ་སྟེ་གི་སྦེ་འགྱོཝ་ད་ལུ་ཏེ་ད་ལྟོ་གི་ཏེ་ང་བཅས་ར་ར་ལུང་གི་གཙུག་ལག་ཁང་ཏེ་དཔལ་མེ་ཏོག་མདངས་འཕྲོག་ཟེར་སླབ་ཨིན་པས། ད་ཨ་ནི་གི་གཙུག་ལག་ཁང་ཡོད་ས་འདི་གི་ཐད་ཁར་ར་རྡོ་སྦོམ་ཅིག་འདུག་ཟེར་མས། རྡོ་ཅིག། ད་ཨ་ནི་རྡོ་འདི་གི་རྩ་བར་ལྷོདཔ་ཅིག་རམ་འདི་ཨོམ་འདི་ཏེ་ཨ་ནི་སྦེ་ད་ཁོ་ར་རང་བཞིན་གྱིས་རྩི་རྡོ་བཟུམ་ཅིག་སྦེ་ཏེ་ཨོམ་འདི་ཆ་མཉམ་ཨ་ནི་རྡོ་འདི་གུ་གཏོར་བཞག་སྦེ་སྦེ་ཏེ་འགྱོ། ད་ཨ་ནི་ཨོམ་འདི་གི་དྲོད་ཀྱིས་སྦེ་ཏེ་རྡོ་འདི་ཏེ་ང་བཅས་ར་ཕྱི་ཁུ་བཟུམ་སྦེ་སོ་སྟེ་གི་སྦེ་ཨ་ནི་སྦེ་ཨིན་མས་ཟེར་མས་པ་ཏེ། ད་ཨ་ནི་སྦེ་དེ་ལས་ཝའི་ཏེ་ད་ཏེ་དེ་ནང་ག་ཅི་ཟེར་མི་འདི་ཡོདཔ་ཨིན་ན་མནོ། ཏེ་ད་ཏེ་རྡོ་འདི་ག་ཅི་ཟེར་མི་འདི་ཨིན་ན་མནོ། ར་འདི་གི་ཨོམ་འདི་དེ་ནང་གཏོར་དགོ་མི་འདི་ག་ཅི་ཨིན་ན་མནོ། ཏེ་ཕར་འགྱོ་བལྟཝ་ད་ལུ་ཨ་ནི་རྡོ་འདི་གུ་ལུ་ཡི་གུ་ཨ་དང་ཧཱུྃ་རང་བྱོན་ཕར་ལས་ཚུར་འབུར་དུ་དོད་དེ་གི་སྦེ་འདུག་ཟེར་མས། ད་ཨ་ནི་ཏེ་འབུར་དུ་དོད་དེ་གི་ཡོདཔ་ད་ལུ་དེ་ལས་ཨ་ནི་གུ་ཕུལཝ་ཨིནམ་ཤེས་ཏེ་གི་སྦེ་ཨིན་མས། དེ་ལས་ཏེ་ད་ཨ་ནཱ་ལུ་ཏེ་ཨ་ནི་སྦེ་སྡོད་སྡོདཔ་ཅིག་བར་ན་ཁོ་ལུ་ཏེ་ཧེ་མ་ལུ་ར་གྲུབ་ཐོབ་གླིང་ཆེན་རས་པ་བྱོན་བྱོནམ་མས། ཏེ་གླིང་ཆེན་རས་པ་བྱོནམ་དང་གཅིག་ཁར་དུས་འགྲིག་སྟེ་གི་སྦེ་ཏེ་གླིང་ཆེན་རས་པའི་ལུ་ཏེ་རྒྱུ་མཚན་འདི་ཚུ་ཞུ། ད་ཨ་ནི་སྦེ་ཨིན་མས་ལགས། ར་འདི་གིས་ཨ་རྟག་ར་ནཱ་ཨ་ནི་སྦེ་འགྱོ། ཨོམ་འདི་ནཱ་ཕུལ་རྡོ་འདི་ལུ། ཏེ་ལོག་རྡོ་འདི་གུ་བལྟཝ་ད་ལུ་ཨ་དང་ཧཱུྃ་རང་བྱོན་འདུག་ཟེར་གྲུབ་ཐོབ་རིན་པོ་ཆེ་གླིང་ལུ་ཞུཝ་ད་ལུ་ཏེ་གྲུབ་ཐོབ་གླིང་གིས་དེ་ལས་ཏེ་ཨའོ་དེ་གནམ་མེད་ས་མེད་ལེགས་ཤོམ་མས། མ་འོངས་པ་ནང་ལུ་སངས་རྒྱས་ཀྱི་བསྟན་པ་དར་ནི་གི་རྟེན་འབྲེལ་ཨིན། དེ་ནང་ལས་གནམ་མེད་ས་མེད་ང་བཅས་ར་ཏེ་སྒྲུབ་བརྒྱུད་ཀྱི་བསྟན་པ་དར་ནི་གི་རྟེན་འབྲེལ་ཨིན་མས་ཟེར། ད་ཨ་ནི་ད་ལྟོ་གི་ཏེ་ཨ་ནི་གཙུག་ལག་ཁང་ཡོད་སའི་གི་ལྟག་ལུ་དེ་ཁར་ག་ནི་མིན་ནུག་པ། ད་ཨ་ནི་རྡོ་ཕུག་འདི་གི་ལྟག་ལུ་ཏེ་སྒྲུབ་ཕུག་ཅིག་བཟོ་སྦེ་སྦེ་དེ་ལས་ཏེ་ཧེ་མ་ཆོས་ག་ཅི་ལོ་གྲུབ་ཐོབ་གླིང་ཆེན་རས་པ་ཆེན་པོ་ཨ་ནཱ་ལུ་བཞུགས་བཞུགསཔ་ཨིན་ཟེར་མས། ཨ་ནཱ་ལུ་བཞུགས་ཏེ་གི་སྦེ་ཨ་ནི་ཁོ་གི་སྒྲུབ་ཕུག་འདི་གཙང་པ་རྒྱ་རས་ལུ་གནང་གནངམ་མས་པ་ཏེ། ད་ཨ་ནི་འབདཝ་ད་ལུ་ཨ་ནཱ་གི་ར་ལུང་ཟེར་སླབ་དགོ་མི་ངོ་མ་འདི་ར་སྤྲུལ་པའི་གི་ར་མ་ཅིག་གིས་ལུང་བསྟན་བསྟན་མི་གི་གནས་འབད་ནི་འདི་གིས་ར་ལུང་ཟེར། ཏེ་ད་མིང་ཏེ་གྲུབ་ཐོབ་གླིང་ཆེན་རས་པ་གིས་བཏགས། ད་ཨ་ནཱ་ལས་སྦེ་གླིང་ཆེན་རས་པ་གིས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་དེ་ལས་ཏེ་ཁྱོད་ཀྱིས་མ་འོངས་པ་ནང་ལུ་ཨ་ནཱ་ལུ་ཏེ་སངས་རྒྱས་ཀྱི་བསྟན་པ་བཙུགས་པ་ཅིན་སྒྲུབ་བརྒྱུད་ཀྱི་བསྟན་པ་འདི་གངས་ལ་ཉི་མ་ཤར་བ་ལྟ་བུ་སྦེ་འགྱོ་ནི་གི་ཏེ་ལུང་བསྟན་ཡོད་ཟེར། དེ་ལས་ཏེ་ར་མ་གིས་ལུང་བསྟན་པའི་གི་གནས། ཏེ་གྲུབ་ཐོབ་གླིང་ཆེན་རས་པ་གིས་ཆོས་རྗེ་འགྲོ་བའི་མགོན་པོ་གཙང་པ་ཏེ་རྒྱ་རས་ལུ་གནང་སྦེ་སྦེ་ཨ་ནཱ་ལུ་ར་ལུང་གི་གདན་ས་ཏེ་ད་ཐིག་ངོ་མ་ཏེ་དེ་ནང་ལུ་ཏེ་ད་གཙང་པ་རྒྱ་རས་དེ་ནང་བཏབ་དགོ་མིའི་རྒྱུ་མཚན་ལེ་ཤ་འདུག་པ་ཏེ། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཞལ་ལས་ར་གསུངས་ཡི་ཟེར་མས། ཨ་ནི་ར་ལུང་གི་གདན་ས་འདི་མ་བཏབ་པའི་ཧེ་མ་ལུ་ངེ་གི་དགོན་པ་འདི་མར་ངམ་ཤོད་ཟེར་མི་ནང་ལུ་བཏབ་པ་ཅིན་གནམ་མེད་ས་མེད་ཀྱི་དེ་ནང་གི་སློབ་མ་འདི་ཚུ་ཁ་དྲང་བ་ཆེ་འོང་ཟེར། སྐྱིད་ཤོད་ཟེར་མི་ནང་ལུ་བཏབ་པ་ཅིན་གནམ་མེད་ས་མེད་ཀྱི་སློབ་མ་གི་འདུ་ལོང་ལེ་ཤ་འོང་ཟེར། ཏེ་ཁུ་ལི་གནམ་ཐིག་ཟེར་མི་ཅིག་ཡོད་མས། ཨ་ནཱ་བཏབ་པ་ཅིན་ནོར་གནམ་མེད་ས་མེད་ཆེ་དྲགས་འོང་ཟེར། ཨིན་རུང་བསྟན་པ་ལུ་དེ་ཙམ་གྱིས་ཏེ་ཕན་མི་ཐོགས་པས་ཟེར། ད་ལྟོ་ཨ་ནི་གི་གདན་ས་གཙུག་ལག་ཁང་ཡོད་ས་དེ་ནང་ལུ་བཏབ་པ་ཅིན་སྒྲུབ་བརྒྱུད་ཀྱི་བསྟན་པ་རིན་པོ་ཆེ་འདི་ཏེ་ཉིན་མོ་བྱས་པ་ལྟ་བུ་སྦེ་འགྱུར་ནི་གི་རྟེན་འབྲེལ་ཡོད། ཏེ་བླ་མ་གིས་ང་ལུ་ལུང་བསྟན་ཡོད་ཟེར། ད་ཨ་ནི་ར་མ་དཀར་མོ་ཅིག་གིས་ཏེ་ལུང་བསྟན་པའི་གི་གནས་ཨིན་པའི་གི་ཆ་ལས་ར་ལུང་། ད་ཨ་ནི་ཧེ་མ་ཏེ་གྲུབ་ཐོབ་གླིང་ཆེན་རས་པ་ལུ་དེ་ནང་གི་མི་འདི་ཚུ་གིས་གླིང་ཆེན་རས་པ་ལུ་ཕུལ་ཕུལཝ་ཨིན་པས་ལགས། ཏེ་གླིང་ཆེན་རས་པ་ལུ་ཕུལ་སྦེ་སྦེ་ཏེ་ལོག་ལོག་ཤུལ་ཤུལ་ལས་ཏེ་གླིང་ཆེན་རས་པ་གིས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་གནང་སྟེ་གི་སྦེ་ཏེ་དེ་ནང་ལུ་ཏེ་དེ་ལས་གཙང་པ་རྒྱ་རས་ཀྱི་གདན་ས་བཏབ་བཏབ་འབད་ནི་འདི་གིས་གླིང་གི་ལུང་བསྟན་ར་ལུང་བཏབ་ཟེར་མི་འདི་ཨ་ནི་མས་ལགས།